དྲི་བ་བཀོད་ནི་གི་གོ་སྐབས་གནང་མི་འདི་ལུ་མི་རྗེ་ཚོགས་དཔོན་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ང་གི་དྲི་བ་འདི་ཏེ་སོ་ནམ་དང་སྒོ་ནོར་བློན་པོ་ལུ་ཏེ་སོ་ནམ་གྱི་ཐོན་སྐྱེད་ཀྱི་ནང་ལས་ཏེ་སོལ་རོ་ཏེ་ལོ་གཅིག་བ་ལོ་གཅིག་ཏེ་མར་ཉམས་འགྱོ་མི་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གི་སྐོར་ལས་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་སོལ་རོ་འདི་ཏེ་རྫོང་ཁག་21ནང་འབད་བ་ཅིན་ཏེ་རྫོང་ཁག་16ནང་ཏེ་ཐོན་སྐྱེད་འདི་ཏེ་ཐོན་དོ་ཡོདཔ་ལས་ཏེ་དེ་གི་ཏེ་ཕྱིར་ཚོང་ཡང་འབད་ཏེ་ཕྱིར་ཚོང་འབད་བའི་གི་ཏེ་ཁེ་ཕན་འདི་ཡང་ཏེ་སོ་ནམ་པ་ཏེ་རྡོ་སྐྱེལ་འདྲེན་འཐབ་མི་དེ་ལས་ཏེ་ཕྱིར་ཚོང་པ་ཏེ་ཨེགསི་པོར་ཊར་ཚུ་ལུ་ཡང་ཏེ་གནམ་མེད་ས་མེད་ཏེ་ཕན་འབད་བའི་ཏེ་འོང་འབབ་ཡང་ཏེ་འབོར་ཆེ་ཏོག་ཏོ་སྦེ་ར་ཏེ་ཐོབ་སྟེ་ཡོད་པས་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ཏེ་སྐབས་ཅིག་ལས་འབདན་ཏེ་སོལ་རོ་གི་ནད་གཞི་ཏེ་ནད་ཡམས་འདི་ཏེ་ཨ་ནི་གྲེ་ནིང་ཌི་ཟིས་HLB ཌི་ཟིས་ཐོན། དེ་ལས་ཏེ་ནད་འབུབ་ཕུརུཊ་ཕ་ལའི་ཐོན་འབད་བའི་ཏེ་དེ་གིས་ཏེ་ཐོན་སྐྱེད་འདི་ཏེ་མར་ཉམས་ཏེ་འགྱོ་སྟེ་ཏེ་ལོ་དག་པ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་ནང་ཏེ་ས་གོ་སྔོན་མ་སོལ་རོ་གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་འབད་བའི་ཏེ་སྤུས་ཚད་ཅན་འབད་བའི་ཏེ་མིང་གཏམ་ཅན་འབད་བའི་ཏེ་ཐོན་མི་དཔེ་བཟུམ་ཅིག་འབད་བ་ཅིན་ཏེ་རྡོ་རུ་ཁ་བཟུམ་ཅིག་ནང་འབད་བ་ཅིན་ཏེ་ས་མེད་སྦེ་ར་ཏེ་ནད་སྦེ་འགྱོ་སྟེ་ཡོད་པས་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་དེ་ནད་འབུབ་དང་ནད་གཞི་བཀག་ཐབས་ཀྱི་ཏེ་ཚན་རིག་གི་ཐོག་ལས་ཏེ་ཐབས་ལམ་དང་སྨན་རྫས་ཚུ་ཡང་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ཏེ་ད་རེས་ནངས་པ་འབད་རུང་ཏེ་ལོ་ངོ་བཅུ་ཕྲག་འགྱོ་སྟེ་ར་འབད་རུང་ཏེ་དེ་བཀག་མ་ཚུགས་པར་འབད་བའི་ཏེ་སོལ་རོ་གི་ཐོན་སྐྱེད་འདི་ཏེ་གནམ་མེད་ས་མེད་ཉམས་འགྱོ་སྟེ་ཡོད་པས། དེ་འབདཝ་ལས་བརྟེན་ཏེ་གཞུང་གི་ཁ་ཐུག་ལས་ཏེ་སོལ་རོ་གི་ཐོན་སྐྱེད་འདི་ཏེ་མར་ཉམས་འགྱོ་མི་འདི་བསྐྱར་ལོག་སྟེ་ར་ཏེ་ཡར་དྲག་བཏང་ནི་གི་དོན་ལས་ཏེ་ལེགས་སྦྱོར་གྱི་ཏེ་འཆར་གཞི་དང་ཐབས་ལམ་ཚུ་ཏེ་ག་ཅི་བརྩམས་ཏེ་ཡོད་ག་ཏེ་ཚོགས་མང་ལུ་ཏེ་ཞུ་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ།